དུས་གསུམ་སངས་རྒྱས་ཐམས་ཅད་ཀྱི། ངོ་བོ་དེ་དག་དཀྱིལ་འཁོར་ཐམས་ཅད། ཞབས་ལ་བཀའ་དྲིན་མཚུངས་པ་མེད། རྗེ་བཙུན་དཔལ་མགོན་བླ་མ་དམ་པའི་ཞབས་ལ་ཕྱག་འཚལ་ཞིང་། སྐྱབས་སུ་མཆིའོ། བྱིན་གྱིས་བརླབ་པར་མཛད་དུ་གསོལ། དཔལ་ལྡན་རྩ་བའི་བླ་མ་རིན་པོ་ཆེ། བདག་གི་སྙིང་གར་པདྨའི་ཟེའུ་འབྲུ་ལ། འབྲལ་བ་མེད་པར་རྟག་པར་བཞུགས་ནས། སྐུ་གསུང་ཐུགས་ཀྱི་བྱིན་གྱིས་བརླབ་ཏུ་གསོལ། རྒྱལ་བ་མཁྱེན་པའི་ཆུ་གཏེར་གྱིས་སྤྲས་པའི། སྙིང་རྗེ་ནམ་མཁའ་ཀུན་ཏུ་བཟང་པོའི། ཀུན་ཏུ་འཕྲོ་བའི་ཉི་མ་འཇམ་པའི་དབྱངས། སྙིང་གི་མུན་པའི་གཤེད་མ་དེར་ཕྱག་འཚལ། གང་ཞིག་གསེར་མཆོག་རང་བཞིན་རི་རབ་ལ། ནི་མན་དཱ་ར་དང་ལྷར་བཅས་གནོད་སྦྱིན་དང་། ལིང་ག་ནོར་བུའི་འོད་ཀྱིས་མུན་པ་སེལ་མཛད་ས་འོག་གནས་པའི་ཀླུ་རྣམས་གང་ཡིན་དང་། གང་ཞིག་ཕྲིན་ལས་དཔལ་གྱི་རོལ་ཆེན་རབ་ཏུ་དགའ་བའི་རིག་པ་འཛིན་པ་གང་ཡིན་པ། དེ་དག་ཐམས་ཅད་ཐར་པ་དམ་པའི་སྒོར་གྱུར་དམ་པའི་གསུང་ཉན་ཕྱིར་གནས་འདིར་གཤེགས་ཤིག། ལྷ་དང་ལྷ་མིན་མི་འམ་ཅི་ཡི་དབང་པོ་དང་། བརྒྱ་བྱིན་ལ་སོགས་ཆོས་ཀྱི་མཆོག་ལ་བྱ་བ་བྱེད་པ་རྣམས། སངས་རྒྱས་གསུང་རབ་རབ་ཏུ་ཞི་ཞིང་བདེ་བའི་རྒྱུར་གྱུར་པ། འདི་དག་བཤད་ཀྱིས་དམ་པའི་ཆོས་ཉན་ཕྱིར་གནས་འདིར་གཤེགས་ཤིག། གང་དག་ཕྱོགས་བཅུའི་སྟོང་གི་འཇིག་རྟེན་ན། བདེ་གཤེགས་སློབ་མར་གྱུར་པ་གང་སུ་དག། དེང་འདིར་སྟོན་པ་ཆོས་ཀྱི་ཆར་འབེབས་ཀྱིས། གསན་པར་འདོད་པ་ཐམས་ཅད་འདིར་གཤེགས་ཤིག། ངོ་བོ་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་རིགས་དྲུག་སོ་སོའི་ལས་སྣང་སྡུག་བསྔལ་བག་ཆགས་དང་བཅས་པ་ལས་བྲལ་ཏེ་རྣམ་གྲོལ་གཏན་གྱི་བདེ་བ་རྫོགས་པའི་བྱང་ཆུབ་ཀྱི་གོ་འཕང་ལ་འགོད་པར་བྱ། དེ་ཡི་ཆེད་དུ་བདག་གིས་དམ་པའི་ཆོས་ཟབ་མོ་འཆད་པའི་རིམ་པ་ལ་འཇུག་པར་བགྱིའོ། དེ་ཡང་ཐམས་ཅད་ཀྱིས་གོ་བདེ་བའི་ཆེད་དུ་ཕལ་སྐད་ཀྱི་ཐོག་ལས་བཤད་ནི་ཨིན། དེ་ཡང་ང་བཅས་ར་སྐྱེ་བར་དཀའ་བ་ལྷོ་རྒྱལ་འཛམ་བུའི་གླིང་དུ་སྐྱེས། ཐོབ་པར་དཀའ་བའི་དལ་འབྱོར་གྱི་མི་ལུས་རིན་པོ་ཆེ་ཐོབ། མཇལ་བར་དཀའ་བའི་སངས་རྒྱས་ཀྱི་བསྟན་པ་རིན་པོ་ཆེ་དང་མཇལ། འཕྲད་པར་དཀའ་བའི་བླ་མ་དགེ་བའི་བཤེས་གཉེན་དང་འཕྲད་པའི་དུས་འདི་ལྟ་བུ་ཅིག་ལུ་ཤིན་ཏུ་སྐལ་བ་བཟང་ཞིང་དམ་པའི་ཆོས་སྒྲུབ་པའི་གོ་སྐབས་ངོ་མ་ཨིན། ད་ཨ་ནི་ཁྱེད་ཀྱིས་སེམས་ཁར་བཞག་དགོ། ད་ལྟོ་གོང་དུ་བཤད་མི་ལྷོ་རྒྱལ་འཛམ་བུའི་གླིང་དུ་སྐྱེ་མི་གི་གཅིག། མི་ལུས་རིན་པོ་ཆེ་ཐོབ་ནི་གི་གཉིས། སངས་རྒྱས་ཀྱི་བསྟན་པ་དང་མཇལ་མི་གི་གསུམ། དགེ་བའི་བཤེས་གཉེན་དང་འཕྲད་མི་བཞི། འདི་བཞི་མ་ཚང་པ་ཅིན་དམ་པའི་ཆོས་སྒྲུབ་པའི་གོ་སྐབས་རྩ་ལས་ར་མེདཔ་ཨིན། འདི་ཚུ་རྒྱས་བཤད་རིམ་པར་མར་འོག་ལས་བཤད་དེ་གི་ཐོན་འོང་། འདི་ལྟ་བུ་དམ་པའི་ཆོས་སྒྲུབ་པ་ལུ་ཡང་སྒྲུབ་ཐངས་ཤེས་དགོ། ཁམས་གསུམ་འཁོར་བ་ལུ་འཇིགས་ཤིང་སྐྲག་སྟེ་ཐར་པ་དང་ཐམས་ཅད་མཁྱེན་པའི་བདེ་བ་ཐོབ་དགོ་མནོ་མི་འདི་གི་ཆོས་སྒྲུབ་ཐངས་འདི། དང་པོ་འཁོར་བ་ལུ་ངེས་འབྱུང་སྐྱེས་ཏེ་ཁྱིམ་ནས་ཁྱིམ་མེད་པར་རབ་ཏུ་བྱུང་། དེ་ལས་ལྷག་པ་ཚུལ་ཁྲིམས་ཀྱི་བསླབ་པ་རིན་པོ་ཆེ་ཞུ། དེ་ལུ་གནས་ཏེ་ཐོས་པ་བསམ་པ་སྒོམ་པ་རིམ་པར་དེ་ལས་མི་ཚེ་གཅིག་དང་གཉིས། མི་ཚེ་བརྒྱ་སྟོང་། དེ་ལས་བསྐལ་པ་གཅིག་གཉིས། མཐར་ཐུག་རྫོགས་པའི་སངས་རྒྱས་གོ་འཕང་མ་ཐོབ་ཀྱི་བར་དུ་རིམ་པ་བཞིན་དུ་མུ་མཐུད་དེ་ལམ་སྒྲུབ་སྟེ་འགྱོ་དགོཔ་ཅིག་ཨིན། དེ་ལྟ་བུ་མ་ཡིན་པ་ང་བཅས་ར་སྤྱིར་གྱི་འཇིག་རྟེན་ཚོང་དང་སོ་ནམ་བྱ་བ་གིས་གཡེངས་ཏེ་ཚེ་དམ་པའི་ཆོས་ལུ་སྤྱོད་ལོང་མེད་མི་ཚུ་གིས་ཡང་སེམས་དད་པ་སྐྱེས་ཏེ་ཁམས་གསུམ་འཁོར་བ་ལུ་འཇིགས་ཤིང་སྐྲག་སྟེ་ཕྱི་མ་ཐར་པའི་བདེ་བ་ཐོབ་པའི་ཆེད་དུ་དམ་པའི་ཆོས་འབད་དགོ་མནོ་སྟེ་གི་ད་ལྟོ་ཁྲི་གི་མདུན་དུ་འདི་ནང་འཛོམས་མི་ཆ་ཁྱབ་ཞག་བདུན་ཕྲག་གཉིས་ཀྱི་ནང་ན་ལུ་ཏེ་ཆོས་ཀྱི་སྙིང་པོ་འདི་ལེན་ཚརཝ་སྦེ་ལེན་དགོཔ་ད་གནམ་མེད་ས་མེད་གལ་ཆེ་དྲགས་ཨིན། ཆོས་ཟེར་མི་འདི་སྣང་བ་སྐྱིད་ཏོང་ཏོ་ད་དེ་ལྟ་བུ་ཅིག་ཨིནམ་འདྲས། ཡང་ཅིན་མེན་ཡང་བླ་མའི་ཞལ་ལས་གསུངས་པ་འདི་ཉན་ཐོས་པ་ཙམ་ཅིག་གིས་ད་བཏུབ་པས་ན་མནོཝ་འདྲཝ། ད་ལ་ལུ་གིས་འདི་ནང་ལུ་མི་ཐམས་ཅད་ཏེ་འཛོམས་ས་ལུ་ཏེ་ལེ་ཤ་རྐྱབ་སྟེ་གི་འདིའི་དོན་དུ་རྟོགས་པ་ཙམ་ཅིག་ཡང་ན་ལྟདམོ་ལྟ་བའི་ཕྱིར་དུ་འཛོམས་དོ་བཟུམ་ཅིག་གིས་ཏེ་རྩ་ལས་ར་ཏེ་ཕན་མི་ཐོགས། དང་པར་དུ་མ་ཡེངས་པར་རྩེ་གཅིག་ཏུ་ཉན་ཏེ་ཏེ་ཡར་ལས་ཀྱི་ཆོས་ནང་ལས་བཤད་མི་འདི་དང་པོ་རང་གིས་ཧ་གོ་དགོ། ཏེ་འདི་དང་འཁྲིལ་ཏེ་གི་འབད་དགོ། ཐོས་པ་བསམ་པ་སྒོམ་པ་གསུམ་ཆ་ར་དེ་ལས་སླ་བསྲེ་སྟེ་འདྲེས་མར་ད་ལྟོ་ཞག་བདུན་ཕྲག་གཉིས་ཀྱི་ནང་ན་ལུ་སྙིང་པོ་ལེན་དགོཔ་ད་ད་ལྟོ་ང་བཅས་དུས་ཚོད་འདི་ཐུང་། ད་རིས་བཤད་མི་འདི་ནངས་པར་བཤད་ནི་མེད། ནངས་པར་བཤད་མི་གནངས་ཚེ་བཤད་ནི་མེད། དེ་རིམ་པ་བཞིན་དུ་སོ་ཡི་སོ་ཡི་ད་ལྟོ་ཐེངས་པོ་གཅིག་ལུ་བཤད་མི་འདི་མ་ཉན་པ་ཅིན་དེ་ལས་ལོག་སྟེ་གི་འདི་མི་ཐོས། འདི་དཔེར་ན་དུས་བརྒྱ་ཡི་ཟ་མ་གི་དཔེ་བཟུམ་ཅིག་ཨིན། དུས་བརྒྱ་ཡི་ཟ་མ་འདི་ཉིནམ་བརྒྱ་ཐམ་པ་གི་ནང་ན་ལུ་ལྟོ་ཕོ་གཅིག་ལས་ཀྱི་བཏང་ནི་མེད་པ་ཅིན་འདི་ག་དེ་སྦེ་ཨིན་རུང་ཐོབ་པའི་རྩ་འགེངས་ཏེ་ལེན་དོ་བཟུམ་ཅིག་ཨིན། ང་བཅས་ར་ད་ལྟོ་ཆོས་ཞུ་དགོ་པའི་གི་རྒྱུ་མཚན་ག་ཅི་སྨོ་ཟེར་བ་ཅིན་ད་ལྟོ་ང་བཅས་ར་ཁམས་གསུམ་འཁོར་བ་འདི་ནང་ལུ་མ་སྐྱེཝ་འདྲཝ་ཅིག་འབད་ས་ཅིན་སྡུག་བསྔལ་མྱོང་དགོཔ་མེད། སྡུག་བསྔལ་འདི་མ་མྱོངམ་འདྲཝ་ཅིག་འབད་ས་ཅིན་དེ་ལས་ཆོས་ཉན་དགོ་པའི་གི་རྒྱུ་མཚན་མེད། ད་དེ་ལྟ་བུ་གི་སྡུག་བསྔལ་མྱོང་འཁོར་བ་འདི་ནང་ལུ་འཁྱམས་ཏེ་ཡོདཔ་ལས་བརྟེན་ཏེ་དམ་པའི་ཆོས་ཉན་དགོ་པའི་གི་རྒྱུ་མཚན་འདི་འདི་ཨིན། དེ་ལྟ་བུའི་ཁམས་གསུམ་འཁོར་བ་ཟེར་མི་འདི་ག་ཅི་སྨོ་ཟེར་བ་ཅིན་ཕྱིའི་སྣོད་ཀྱི་འཇིག་རྟེན་འདི་ནང་ལུ་ནང་བཅུད་ཀྱི་སེམས་ཅན་རིགས་མི་འདྲ་བ་འགྲོ་བ་རིགས་དྲུག། ཨ་ནི་རིམ་པ་བཞིན་དུ་གཅིག་ལས་གཅིག་ཏུ་འཁོར་ཏེ་གི་དེ་རེ་རེ་གི་ནང་ན་ལུ་སྡུག་བསྔལ་རེ་རེ་མྱོང་སྟེ་སྡོད་དགོ་ནི་དེ་གིས་ཏེ་འདི་ལུ་ཁམས་གསུམ་འཁོར་བ་ཟེར་སླབ་ཨིན། དེ་ལྟ་བུ་གི་འཁོར་བ་འདི་ག་ཏེ་ལས་བྱུངམ་ག་གིས་བཟོ་བཟོཝ་ཨིནམ་ཟེར་བ་ཅིན་ནཱ་དེ་སྦེ་དཔྱད་པ་འབད་དེ་གི་ཧ་གོ་དགོ། ད་ང་བཅས་ར་བརྟེན་པ་སྣོད་ཀྱི་འཇིག་རྟེན་ནང་ན་བཅུད་ཀྱི་སེམས་ཅན་འདི་ཚུ་གི་སྐྱིད་སྡུག་ལེགས་ཉེས་ཐོབ་ཐང་འདི་ཐམས་ཅད་བཟོ་མི་ཅིག་ཡོདཔ་ཨིན་ན། འདི་ཚུ་ག་ར་ཁྱིམ་བཟུམ་སྦེ་ཁྱིམ་རྐྱབ་མི་གི་བཟོ་བོ་བཟུམ་ཅིག་གིས་བཟོ་ནི་ཡོདཔ་ཨིན་ན་ཟེར་བ་ཅིན་དེ་ལྟ་བུ་བཟོ་ནི་མེད། ང་བཅས་ར་འཛམ་བུ་གླིང་གི་ནང་ན་ལུ་ཆོས་ལུགས་ལེ་ཤ་ཡོད་པའི་ནང་ན་ལ་ལུ་ཅིག་གི་ནང་ན་ལུ་འདི་ཐམས་ཅད་དཀོན་མཆོག་གིས་བཟོ་བཟོཝ་ཨིན་ཟེར་དེ་སྦེ་སྟོན་མི་ཡང་ཡོད། ང་བཅས་ནང་པ་སངས་རྒྱས་པའི་ལུགས་ལུ་འདི་དཀོན་མཆོག་གིས་བཟོ་བཟོཝ་མེན་ཟེར་སླབ་ནི་ཨིན། ཡང་ཅིན་མེན་ལྷ་ཚངས་པ་གིས་བཟོ་བཟོཝ་ཨིན་ན་ཟེར་སངས་རྒྱས་པའི་ལུགས་ལས་ལྷ་ཚངས་པ་གིས་བཟོ་བཟོཝ་ཡང་མེན། ལྷ་དབང་ཕྱུག་ཆེན་པོ་གིས་བཟོ་བཟོཝ་ཨིན་ན་ཟེར་བ་ཅིན་ལྷ་དབང་ཕྱུག་ཆེན་པོ་གིས་བཟོ་བཟོཝ་ཡང་མེན། འཇིག་རྟེན་གྱི་སྐྱིད་སྡུག་ལེགས་ཉེས་འདི་ཚུ་ལྷ་ཐུགས་མཉེསཔ་ད་བདེ་བ་བྱིན། ད་ལྷ་ཐུགས་མ་མཉེསཔ་ད་སྡུག་བསྔལ་བྱིནམ་ཨིན་ན་ཟེར་བ་ཅིན་དེ་ལྟ་བུ་ཡང་མེན། ད་ག་དེ་ལས་བྱུངམ་སྨོ་ཟེར་བ་ཅིན་ནང་པ་སངས་རྒྱས་པ་ཡི་ལུགས་ལས་འགྲོ་བ་རིགས་དྲུག་ད་ང་བཅས་ར་གི་འཇིག་རྟེན་གྱི་མི་བཟོ་དགུ་བཟོ་ཐམས་ཅད་ལས་ལས་བྱུངམ་ཨིན་ཟེར། ལས་ཀྱི་བཟོ་བོ་གིས་བཟོ་བཟོཝ་ཨིན། ལས་ཀྱི་བཟོ་བོ་གིས་སྤྲུལ་པ་ཨིན། ད་ལས་ཀྱིས་བཟོ་བཟོཝ་ཨིནམ་འདྲཝ་ཅིག་འབད་བ་ཅིན་ལས་ཟེར་མི་དེ་ག་ཏེ་ཡོདཔ་སྨོ། ལས་བསགས་མི་དེ་ག་ཨིནམ། ལས་བསགས་མི་ཕྱི་ནང་བར་གསུམ་དུ་ལུ་འདི་ཨིན་ཟེར་བདེན་པར་གྲུབ་པ་ཅིག་རྩ་ལས་མེད། ལས་བསགས་པ་པོ་དེ་རང་གི་སེམས་ཨིན་ཟེར་གོ་དགོ། ལས་བསགས་པ་པོ་རང་གི་སེམས་ཨིནམ་ད་སེམས་བདེན་པར་གྲུབ་པ་ཅིག་གིས་ལས་བདེན་པར་གྲུབ་པ་ཏག་ཏག་ཏིག་ཏིག་ཅིག་བསགས་ཏེ་ཡོདཔ་ཨིན་ན་ཟེར་བ་ཅིན་དེ་ལྟ་བུ་ཡང་མེན། སེམས་ཟེར་མི་དེ་ཁོ་ར་ངོ་བོའི་དབང་དུ་བཏང་བ་ཅིན་ནམ་མཁའ་ལྟ་བུར་ངོས་བཟུང་དང་བྲལ་བ། གཡའ་དག་པ། དྲི་མས་མ་གོས་པ། ཉི་ཟླ་ལྟར་འོད་གསལ་བ། བརྗོད་དུ་མེད་པ་ཅིག་ཨིན་མས། ཨིན་དེ་གིས་འབད་ས་ཅིག་རུང་སེམས་ཀྱི་ངོ་བོ་འདི་ལྟ་བུ་ཨིན་པ་འདི་ང་བཅས་ར་གིས་ཧ་མ་གོ། རང་གིས་རང་ངོ་མ་ཤེས་དོ་བཟུམ་སྦེ་ངོ་མ་ཤེས་པར་འཁྲུལ་ཏེ་འགྱོ་བའི་སྒོ་ལས་འཁྲུལ་པའི་ལས་རླུང་ཕྲ་མོ་གིས་རྒྱུ་བྱས་ཏེ་དེ་ནང་ལུ་ཀུན་གཞི་རྣམ་པར་ཤེས་པ་དར་གྱི་ཡོལ་བ་ལྟ་བུ་སྲབ་ཁྲུལ་ཁྲུལ་ཅིག་གིས་དེ་ལས་རང་ངོ་རང་གིས་མ་ཤེས་པར་སྒྲིབ་སྟེ་གི་བཞག། ཨ་ནི་སྒྲིབ་བཞག་པའི་འཕྲོ་ལས་ཏེ་འདི་ག་ལས་རིམ་པ་བཞིན་དུ་ཡུལ་དབང་ཤེས་གསུམ། ཡུལ་ཟེར་མི་དེ་གཟུགས་སྒྲ་དྲི་རོ་རེག་བྱ་ཆོས། དབང་པོ་ཟེར་མི་དེ་མིག་གི་དབང་པོ་རྣ་བའི་དབང་པོ་སྣ་ཡི་དབང་པོ་ལྕེ་ཡི་དབང་པོ་ལུས་ཀྱི་དབང་པོ་ཡིད་ཀྱི་དབང་པོ། རྣམ་ཤེས་ཟེར་མི་དེ་མིག་གི་རྣམ་པར་ཤེས་པ་རྣ་བའི་རྣམ་པར་ཤེས་པ་སྣ་ཡི་རྣམ་པར་ཤེས་པ་ལྕེ་ཡི་རྣམ་པར་ཤེས་པ་ལུས་ཀྱི་རྣམ་པར་ཤེས་པ་ཡིད་ཀྱི་རྣམ་པར་ཤེས་པ། འདི་ད་ལྟོ་ང་བཅས་ར་གི་ནང་ན་སེམས་གཅིག་ལུ་ར་འབད་ས་ཅིག་རུང་སེམས་ཁ་ལུ་ཁྲ་ལམ་དང་ཕྱི་གི་གཟུགས་གཅིག་ནང་ན་གི་དབང་པོ་གཅིག་བར་གྱི་རྣམ་ཤེས་གཅིག་ཡུལ་དབང་ཤེས་གསུམ་ཨ་ནི་གསུམ་གྱི་ལཱ་འབད་དེ་གི་ལས་དེ་བསགས་འགྱོ་འོང་། འདི་བཟུམ་སྦེ་ལས་བསགས་ཏེ་འགྱོ་བ་ལས་དེ་ལས་ཕྱི་རོལ་དུ་ཡང་ཏེ་ཡུལ་གཟུགས་སྒྲ་དྲི་རོ་རེག་བྱ་ཕྱི་སྣོད་ཀྱི་འཇིག་རྟེན་དེ་ལས་ས་བཀྲ་ཀོ་བཀྲ་ཨ་ནི་ཚུ་ག་ར་ཐལ་ཏེ་གི་ཏེ་འདི་ནང་ལས་རིམ་པ་བཞིན་དུ་དེ་ལས་ཉོན་མོངས་པ་ཤུགས་རྒྱས་ཏེ་གི་ཉོན་མོངས་པ་དུག་ལྔ། འདོད་ཆགས་ཞེ་སྡང་གཏི་མུག་ང་རྒྱལ་དེ་ཁར་སེར་སྣ་སྐྱེ་བ་ཅིན་དྲུག། དེ་ལྟ་བུ་ཉོན་མོངས་པ་དྲུག་ལུ་བརྟེན་ཏེ་གི་ཕྱི་འགྲོ་བ་རིགས་དྲུག་འགྲོ་བ་རིགས་དྲུག་ལུ་སྡུག་བསྔལ་དྲུག། འདི་ཐམས་ཅད་འདི་ལས་བྱུངམ་ཨིན་ཟེར། དེ་ལྟ་བུ་བདེན་པར་མ་གྲུབ་པ་ཨིནམ་འདྲཝ་ཅིག་འབད་ས་ཅིན་དེ་ལས་ཕྱི་སྣོད་ཀྱི་འཇིག་རྟེན་ས་བཀྲ་ཀོ་བཀྲ་འདི་བཟུམ་འོང་བཏུབ་ག་ཟེར་བ་ཅིན་དེ་འཁྲུལ་པའི་དབང་གིས་འོང་བཏུབ། དཔེར་ན་ང་བཅས་ར་ཆུ་འདི་ལྷ་སི་སི་ཨིན་ས་ཅིག་རུང་དགུན་བསིལ་གྱིས་བསྡམས་པའི་སྐབས་སུ་ཁེག་ས་བཀྲ་ཀོ་བཀྲ་རྡོ་བཟུམ་སྦེ་འགྱོཝ་ཨིན། འདི་ར་མ་ཚད་འཁྲུལ་པ་ཟེར་མི་འདི་མི་བདེན་བཞིན་དུ་དེ་ལས་སྣང་བ་མི་བདེན་བཞིན་དུ་ཏེ་དངོས་པོར་ཡོད་པ་བཟུམ་སྦེ་མཐོང་མི། དཔེ་བཞག་པ་ཅིན་ང་བཅས་ར་རྨི་ལམ་གྱི་ནང་ན་ལུ་རྨི་ལམ་ཟེར་མི་འདི་བདེན་པར་གྲུབ་པ་སྐད་ཅིག་ཙམ་ཡང་མེད་ས་ཅིག་རུང་རྨི་ལམ་གྱི་ཁོ་ར་གཉིད་མ་སད་ཀྱི་བར་དུ་ལུ་རྨི་ལམ་གྱི་སྣང་བ་ཐམས་ཅད་ད་ལྟོ་བདེན་པ་དངོས་པོ་དང་ཁྱད་པར་མེད་པ་སྦེ་མཐོངམ་ཨིན། དཔེར་ན་སྒྱུ་མ་མཁན་གྱི་སྤྲུལ་པ་ཅིག་སྤྲུལ་ཏེ་འབད་ས་ཅིག་རུང་སྒྱུ་མ་མཁན་གྱི་སྤྲུལ་པ་འདི་ཡང་དངོས་སུ་བཟུམ་སྦེ་མཐོངམ་ཨིན། དེ་ག་དེ་སྦེ་མཐོངམ་སྨོ་ཟེར་བ་ཅིན་སྔོན་རྒྱལ་པོ་གཅིག་གི་སྲས་ཅིག་ཆོས་ལ་བསྐུལ་བའི་ཐབས་ཤེས་ལུ་རྒྱལ་པོའི་སྲས་འདི་ད་ཕྱིའི་སྒོ་ཁར་ཐོན་ཏེ་ད་སྒྱུ་མ་མཁན་ཅིག་གི་རྟ་ཞོན་རྟ་བཟང་པོ་ཅིག་ལུ་ཞོན་ཏེ་འོང་སྟེ་ཏེ་རྟ་འདི་ལུ་ཞོན་ཏེ་འགྱོ་གེ་ཟེར། རྒྱལ་པོའི་སྲས་འདི་རྟ་ལུ་ཞོན་ཏེ་ནགས་ཚལ་ནང་ལུ་འགྱོཝ་ད་དེ་ལས་ནགས་ཚལ་གནམ་མེད་ས་མེད་ཀྱི་ནགས་ཚལ་སྦོམ་ནང་ལས་རྟ་འདི་གིས་འཁྱམས་འགྱོ། མཐའ་མ་ཆབ་དཀར་གླིང་ཟེར་མི་གི་གྲོང་ཁྱེར་ཉམས་དགའ་བ་ནགས་ཚལ་འབྱོར་པ་ལོངས་སྤྱོད་ཕུན་སུམ་ཚོགས་པ་ཅིག་ནང་ལུ་ལྷོད། འདི་ནང་ལུ་གཉེན་རྐྱབ་བུ་སྐྱེ་བུམོ་སྐྱེ་དེ་ཅིག་གི་བདེ་བ་མྱོང་། མཐར་ཐུག་ལུ་བུ་དང་བུམོ་དེ་ཡང་ཆུ་ནང་ལུ་མཆོངས་ཏེ་གི་ཤི། ལས་ཨམ་སྲུ་དེ་ཡང་ཆུ་ནང་ལུ་མཆོངས་ཏེ་ཤི། དེ་གི་རྐྱེན་གྱིས་ཁོ་ར་ཡང་སེམས་སྐྱོ་སྟེ་གི་ཏེ་ཆུ་ནང་ལུ་མཆོངས་པའི་སྐབས་སུ་ཁྱིམ་གྱི་སྒོ་ཁར་ཏེ་ཧེ་མ་བཟུམ་སྦེ་སྡོད་ནུག་ཟེར། དྲོ་ཡུན་གཅིག་ལས་བརྒལ་མ་སོང་པས། དྲོ་ཡུན་གཅིག་གི་དུས་ཚོད་ནང་ན་ལུ་མི་ཚེ་གཅིག་གི་དེ་ལས་ཏེ་བདེ་སྡུག་ཏེ་དེ་སྦེ་མྱོང་ཚར་འདུག། ད་ལྟོ་ང་བཅས་ར་གིས་བདེ་བ་དང་སྡུག་བསྔལ་ལོ་1་མྱོང་དགོ་རུང་ལོ་100་མྱོང་དགོ་རུང་1000་མྱོང་དགོ་ས་ཅི་རུང་ ཏེ་སྒྱུ་མ་མཁན་གྱིས་གྲོགས་ཏེ་ཅིག་ལུ་སྤྲུལ་དོ་བཟུམ་ཅིག་དང་རྨི་ལམ་གྱི་ནང་ན་ལུ་རྨི་ལམ་ཡུད་ཐེངས་ཅིག་གི་ནང་ན་ལུ་ལོ་100ཡི་བདེ་བ་མྱོང་དོ་བཟུམ་ཅིག་མ་གཏོགས་ག་ནི་ཡང་མེདཔ་ཨིན། ད་ལྟོ་ང་བཅས་ར་གི་འགྲོ་བ་རིགས་དྲུག་གི་གནས་སྟངས་ཚུ་ཡང་འདི་བཟུམ་ཨིན། ག་ར་སེམས་འདི་གིས་བསགས་པའི་གི་ལས་འདི་གིས་བྱས་པའི་གི་ཏེ་ལཱ་ཙང་ཙང་ཨིན། ད་ཨ་ནི་ཤེས་དགོཔ་ཨིན། དེ་ལྟ་བུ་གི་བདེན་པར་གྲུབ་པ་ཡོདཔ་འདྲཝ་ཅིག་འབད་ས་ཅིན་ང་བཅས་ཀྱིས་ཆོས་འབད་དེ་གིས་དེ་ནང་ལས་གྲོལ་མི་ཚུགས། དེ་རྨི་ལམ་གྱི་སྣང་བ་ལྟ་བུ་བདེན་པར་མ་གྲུབ་ལས་བརྟེན་ཏེ་གིས་འཁྲུལ་སྣང་འདི་ལས་གྲོལ་བའི་གི་ཐབས་ཤེས་ཡོད་དགོ་མི་འདི་འདི་ཨིན། དེ་ལྟ་བུ་གསུངས་མི་འདི་ག་གིས་གསུངསམ་སྨོ་ཟེར་བ་ཅིན་འདི་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་གསུངམ་ཨིན་པས། སངས་རྒྱས་ཀྱིས་གསུངས་ཟེརཝ་ད་ང་བཅས་ར་གིས་སངས་རྒྱས་ལུ་ཕྱོགས་ཞེན་འབད་དེ་སངས་རྒྱས་འདི་ང་བཅས་སངས་རྒྱས་ཨིན་ཟེར་སངས་རྒྱས་ཀྱི་ཕྱོགས་བཟུང་སྟེ་གིས་འབད་ནི་རྩ་ལས་ར་མེན། ག་ཅི་སྨོ་ཟེར་བ་ཅིན་འདི་ངོ་མ་རིགས་ཤིང་འཐད་པ་ཨིནམ་བདེན་བདེན་འདི་ག་གིས་མཁྱེནམ་ཨིན་ན། དེ་ག་ཨིན་མི་འདི་ལུ་ཆ་བཞག་དགོཔ་ཨིན། དེ་ཡང་སྔོན་བྲམ་ཟེ་མོ་ཅིག་ལུ་བུ་སྤུན་གསུམ་ཡོདཔ་ད་བུ་ཆུང་ཤོས་འདི་གིས་ནང་པ་སངས་རྒྱས་པའི་ལྟ་བ་བཟང་ཟེར། ཕོ་རྒནམ་གཉིས་ཀྱིས་ལྷ་དབང་ཕྱུག་ཆེན་པོའི་ལྟ་བ་བཟང་ཟེར། འདི་གིས་ཁོང་གསུམ་མ་འཆམ་པར་ཉིནམ་རིང་ཆ་ར་བྱིའུ་ཟུར་སྡོདཔ་ད་ཨའི་འདི་གིས་ཁྱེད་བྱིའུ་ག་ཅི་འབད་ཟུར། ལྟོཝ་བཀྱེན་ལྟོ་ཟ། བྱམས་པ་ཅན་གོ་ལ་གྱོན་ཟེར་སླབ་ད་ང་བཅས་ད་ཟ་ནི་འཐུང་ནི་གི་སྐོར་ལས་བྱིའུ་ཟུར་མེན། ལྟ་བ་བཟང་ངན་གྱི་སྐོར་ལས་མ་འཆམ་པར་དེ་ལས་དེ་སྦེ་འབདཝ་ཨིན་ཟེར་སླབ་ད་ཨའི་འདི་གིས་འདི་ཁྱེད་མ་འཆམ་པར་འབད་མི་དགོ། གངས་རི་ཏི་སེ་ལུ་ལྷ་དབང་ཕྱུག་ཆེན་པོ་བཞུགས་ཡོད། ཁྱེད་ར་ཡར་ལྷ་དབང་ཕྱུག་ཆེན་པོ་ལུ་དྲི་སོང་ཤིག་ཟེར། དེ་ལས་ཁོང་གསུམ་ཡར་དྲི་བར་སོངམ་ད་ལྷ་དབང་ཕྱུག་ཆེན་པོ་དེ་ནང་འཕགས་པའི་གནས་བརྟན་འཁོར་དང་བཅས་པ་གདན་འདྲེན་ཞུ། འཕགས་པའི་གནས་བརྟན་ལུ་གཟུངས་ཚིག་དྲངས། ཆོས་ཞུ། འབད་ཨིན་ན་བཞུགས་ནུག་ཟེར་མས། ཁོང་ལྷ་དབང་ཕྱུག་ཆེན་པོའི་སྐུ་མདུན་ལུ་བཅར་ཏེ་དབང་ཕྱུག་ཆེན་པོ་གིས་ཁྱེད་ག་ཅི་འབད་བར་འོངམ་ཟེར་གསུངམ་ད་ཏེ་ང་བཅས་ལྟ་བ་བཟང་ངན་གྱི་སྐོར་ལས་ཐེ་ཚོམ་ཆགས་ཏེ་དྲི་བར་འོང་ཡི་ཟེར་ཞུཝ་ད་ལྷ་དབང་ཕྱུག་ཆེན་པོ་གིས་ད་ལྟོ་གནས་སྐབས་ཀྱི་མཐུ་དང་རྫུ་འཕྲུལ་འདི་ཕྱི་རོལ་པའི་ལྟ་བ་འདི་མྱུར། ཕུགས་སངས་རྒྱས་ཐོབ་པ་ལུ་ནང་པའི་ལྟ་བ་ལུ་བརྟེན་དགོ། དེ་འབད་ནི་འདི་གིས་ང་ཡང་འཕགས་པའི་གནས་བརྟན་ལུ་དེ་ལས་ཏེ་མཆོད་པ་ཕུལ་ཏེ་ཏེ་ཆོས་ཞུཝ་ཨིན་ཟེར། ལྷ་དབང་ཕྱུག་ཆེན་པོ་འདི་གསུངས་ཞིནམ་ལས་ཁོང་གཉིས་ཡང་ནང་པ་གི་ལྟ་བ་ལུ་ཡིད་ཆེས་ཏེ་གིས་ལས་དམ་པའི་ཆོས་འབདཝ་ལས་ཕོ་རྒནམ་འདི་ཏེ་སློབ་དཔོན་མཐོ་བཙུན་གྲུབ་རྗེ་ཟེར། ནུ་གཅུང་འདི་ལུ་ཏེ་སློབ་དཔོན་བདེ་བྱེད་བདག་པོ་ཟེར། མཐོ་བཙུན་གྲུབ་རྗེ་འདི་སློབ་དཔོན་ས་ར་ཧ་ཨིན་མས། བདེ་བྱེད་བདག་པོ་འདི་ཀུ་ཀུ་ར་ཛ་ཨིན་མས། འདི་གིས་ནང་པ་སངས་རྒྱས་པ་སངས་རྒྱས་བཅོམ་ལྡན་འདས་ལུ་ཡིད་ཆེས་པའི་སྒོ་ལས་ཏེ་ཕོ་རྒནམ་འདི་གིས་ཁྱད་པར་འཕགས་བསྟོད་བརྩམས། ནུ་གཅུང་འདི་གིས་ལྷ་ལས་ཕུལ་དུ་བྱུང་བ་ཟེར་མི་འདི་བརྩམས། བདག་ནི་སངས་རྒྱས་མཆོག་མི་འཛིན། སེར་སྐྱ་སོགས་ལ་མི་སྡང་ཡང་། གང་ཞིག་རིགས་པར་ལྡན་པའི་ཚིག། དེ་ཉིད་དང་ནི་ཡོངས་སུ་འཛིན་ཟེར། ང་སངས་རྒྱས་ཀྱི་ཆོས་ཡང་མི་བཟུང་། ཕྱི་རོལ་པ་སེར་སྐྱ་སོགས་ལུ་སེམས་ཀྱིས་སྡང་བ་ཡང་མི་འབད། ཨིན་ས་ཅི་རུང་ག་རིགས་ཤིང་འཐད་མི་གི་ཚིག་དེ་འདི་ལུ་དེ་ལས་ཏེ་ཆ་བཞགཔ་ཨིན་ཟེར། ཏེ་སློབ་དཔོན་བདེ་བྱེད་བདག་པོ་གིས་ཡང་བདེ་བར་གཤེགས་པ་བདག་གི་ཕ་མིན། མུ་སྟེགས་གཞན་དག་དགྲ་མ་ཡིན། བདེ་བར་གཤེགས་པ་དེ་ངེའི་ཨཔ་ཡང་མེན། མུ་སྟེགས་གཞན་ཆ་ཁྱབ་ང་ཡི་དགྲ་ཡང་མེན། བདེ་བར་གཤེགས་པ་གིས་ང་ལུ་ནོར་རྫས་ཀྱི་གསོལ་རས་ཡང་མ་གནང་། ཏེ་མུ་སྟེགས་ཚུ་གིས་ང་ལས་ཕྱོགས་ཏེ་གི་གནོད་ཡང་མ་བཀལ། ཨིན་ས་ཅི་རུང་ཡང་འདི་ཨིན་པ་དང་མེན་ག་རིགས་ཤིང་འཐད་མི་འདི་ལུ་ཏེ་ང་གིས་འདི་གི་རྗེས་སུ་འཇུགཔ་ཨིན་ཟེར་ཏེ་དྲང་པོའི་སྒོ་ལས་ཏེ་ཚུལ་དེ་ལྟ་བུ་གསུངས་ཏེ་ཡོད། འདི་འབད་ནི་འདི་གིས་ད་ང་བཅས་ར་གིས་དེ་ལྟ་བུ་ཐམས་ཅད་ལམ་སྟོན་པ་པོ་སངས་རྒྱས་ལུ་ཆ་བཞག་ནི་དང་སངས་རྒྱས་ངོ་ཤེས་ནི་འདི་གལ་ཆེ་དྲགས་ཨིན། སངས་རྒྱས་འདི་མ་འདྲ་བ་ཁྱད་པར་ཅན་འོང་དགོ་པའི་གི་འདི་ལྟ་བུ་རྒྱུ་མཚན་ག་ཅི་སྨོ་ཟེར་བ་ཅིན་སངས་རྒྱས་ཀྱིས་སངས་རྒྱས་པའི་གི་རྒྱུ་སྒྲུབ་པའི་སྐབས་སུ་དང་པོར་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་ཏེ་རང་གི་དྲིན་ཅན་ཕ་མ་ཨིན་པར་ཤེས། ཕ་མ་ཨིན་པ་འདི་ཏེ་སྡུག་བསྔལ་ལས་མ་གྲོལ་བར་བཞག་ཐབས་མེད། སེམས་ཅན་ཐམས་ཅད་སངས་མི་རྒྱ་བར་རང་སངས་མི་རྒྱ་མནོ་བའི་བྱང་ཆུབ་མཆོག་ཏུ་ཐུགས་བསྐྱེད། བར་དུ་བསྐལ་པ་གྲངས་མེད་གསུམ་ལུ་ཚོགས་བསགས་པའི་སྐབས་ལུ་ཡང་ཚོགས་བསགས་པའི་གི་ལམ་ངོ་མ་འདི་ཕ་རོལ་ཏུ་ཕྱིན་པ་དྲུག་ཨིན་མས། སྦྱིན་པ་ཚུལ་ཁྲིམས་བཟོད་པ་བརྩོན་འགྲུས་བསམ་གཏན་ཤེས་རབ། འདི་ཡི་ནང་ན་ལས་སྦྱིན་པ་རྐྱངམ་གཅིག་གི་དབང་དུ་བཏང་ས་ཅི་རུང་སངས་རྒྱས་བཅོམ་ལྡན་འདས་ཀྱིས་དང་པོར་དུ་སྦྱིན་པ་ནོར་ལོངས་སྤྱོད་ཆུང་ངུ་ཕྱམ་ཕྱིམ་འདི་ཕར་བཞག། རྟ་དང་གླང་པོ་ཆེ་དང་ཤིང་རྟ་དང་བུ་དང་བུ་མོ་དང་ཆུང་མ་ཐ་ན་རང་གི་མགོ་དང་མིག་དང་རྐང་པ་དང་ལག་པ་ལ་སོགས་པ་དེ་ལས་འདི་ཐམས་ཅད་དེ་སྦེ་སྦྱིན་པ་བཏང་། ཐ་ན་རྒྱལ་པོ་ཟླ་འོད་ལུ་སྐུ་སྐྱེ་བ་བཞེས་པའི་སྐབས་སུ་ཕྱོགས་ཀྱི་རྒྱལ་པོ་ཞིག་གིས་ཕྲག་དོག་གི་དབང་གིས་བྲམ་ཟེ་ཅིག་རྒྱལ་པོ་ཟླ་འོད་ཀྱི་དབུ་ལྷངམ་བཏང་། ཏེ་འདི་ནང་ལུ་དབུ་བཙོག་སྟེ་གི་སྦྱིན་པ་བཏང་ནི་སྦེ་ཤིང་གཅིག་གི་རྩ་བར་བྱོནམ་ད་ཤིང་གི་ལྷ་མོ་འདི་གིས་མྱ་ངན་འབད་དེ་འདི་གིས་བར་ཆད་རྐྱབ་པའི་སྐབས་སུ་ཤིང་གི་ལྷ་མོ་ལུ་ཁྱོད་ཀྱིས་ང་ལུ་བར་ཆད་མ་བྱེད་ཅིག། ང་ཤིང་འདི་ཡི་དྲུང་དུ་ལུ་དབུ་སྦྱིན་པ་བཏང་སྟེ་ད་རིས་འདི་བརྩིཝ་ད་ཏེ་1000ལངམ་ཨིན་ཟེར། ཏེ་ཐ་ན་ཨ་ནི་ཤིང་གཅིག་གི་རྩ་བ་ལུ་ཡང་ཏེ་དབུ་1000སྦྱིན་པ་བཏང་། འདི་ལྟ་བུ་ཏེ་གཞན་དང་གཞན་ཏེ་སྦྱིན་པ་བཏང་བ་དེ་གྲངས་ཀྱིས་མི་ཆོད་པ་ཨིན། སངས་རྒྱས་ཀྱིས་ཤིན་ཏུ་བྱ་དཀའ་བ་ཡི་སྤྱོད་པ་འདི་ལྟ་བུ་མཛད་དེ་སེམས་ཅན་གྱི་དོན་ལུ་དམ་པའི་ཆོས་བསྒྲུབས་ནུག། ད་ང་བཅས་ར་གི་བློ་ཆུང་ཀུ་གོམས་འདྲིས་མེད་མི་ཚུ་གིས་སངས་རྒྱས་ཀྱིས་སྦྱིན་པ་འདི་ལྟ་བུ་བཏང་ཟེར་མི་འདི་མི་བདེན། ང་བཅས་ར་གི་ལག་པ་ལུ་ཁབ་ཅིག་བཙུགས་རུང་ཡང་ཚཝ་ཨིན། འདི་ལྟ་བུ་སྦྱིན་པ་བཏང་ཟེར་མི་འདི་ད་བཟོ་བཟོཝ་ཨིན་ཤོབ་ཨིན་ཟེར་བ་ཅིན་འདི་བརྟག་ཞིབ་མ་བྱས་པའི་གི་ལྷནམ་ཨིན། འདི་བརྟག་ཞིབ་བྱས་པ་ཅིན་ང་བཅས་ར་མངོན་སུམ་ད་ལྟོ་མཐོང་ཆོས་མྱོང་འགྱུར་གྱིས་ར་ཧ་གོ་ཚུགས། ག་དེ་སྦེ་ཧ་གོ་ཚུགས་ཟེར་བ་ཅིན་ད་ལྟོ་ང་བཅས་ར་འཇིག་རྟེན་པ་དོན་དག་སྦོམ། ང་ རང་དང་གཞན་དུ་ཕན་པ་རྒྱ་ཆེ་ཏོག་ཏོ་སྒྲུབ་ནི་ག་ནི་ཡང་མེད་མི། ད་ལྟོ་རང་གི་དོན་དག་ཆུང་ཀུ་ཅིག་མ་འགྲུབ་མི། རང་གི་དཔེར་ན་གཞུང་གཡོག་བཟུམ་ཅིག་མ་ཐོབ་མི། རང་གི་མནོ་བསམ་བཏང་མི་དེ་ཐོབ་མ་ཚུགས་མི། རང་གི་གཉེན་ཉེ་འགྲོ་བཟའ་ཟླ་ཚོ་དང་རྒྱགས་སོང་མི་ཨ་ནེམ་ཅིག་གིས་ཡང་ཏེ་ལ་ལུ་གིས་ཆུ་ནང་ལུ་མཆོང་། ལ་ལུ་གིས་ཨོལ་ལྐོག་ཁར་ཐགཔ་བཏགས་དཔྱངས་ཏེ་ཤི། དེ་ར་མ་ཚད་ད་ལྟོ་ཕྱི་ཡི་རྒྱལ་ཁབ་ཚུ་ནང་ལུ་རང་གི་ལུས་ལུ་འབར་རྫས་བཏགས་ཏེ་གིས་ནང་སུ་ཏི་རུ་ཕྱམ་ཤིམ་རེ་ལེན་ཞིནམ་ད་གཞན་ཡང་བསད། རང་ཡང་བསད། ཅི་ཡང་མེད་པར་རང་མེད་རོགས་མེད། ཚེ་འདི་ལུ་སྡུག་ཕྱི་མ་ལུ་སྡུག་པ་རང་སྲོག་བློས་བཏང་མི་ད་ལྟོ་མང་ཧེང་བཟུམ་ཅིག་ཀུན་གསལ་ནང་ལུ་མཐོང་ནི་འདུག། རྒྱང་འཕྲིན་གྱི་ནང་ན་ལས་གོ་ནི་འདུག། ད་ལྟོ་ཊི་ཝི་ཚུ་ནང་ལས་མཐོང་ནི་འདུག། མང་ཧེང་ག་དེ་ཅིག་འདུག། འདི་ཚུ་ལུ་ཕན་པ་ག་ཅི་འདུག་གོ། ཕན་པ་ག་ནི་མེད་མི་འདི་ཚུ་གིས་རང་སྲོག་འདི་ལྟ་བུ་བློས་བཏང་ཚུགས་པས། སངས་རྒྱས་བཅོམ་ལྡན་འདས་འདི་ཐུགས་སྙིང་རྗེ་ཆེན་པོ་ལུ་ཤིན་ཏུ་ནས་ཀྱང་གོམས། སེམས་ཅན་ཐམས་ཅད་ལུ་མ་གཅིག་པའི་བུ་ལྟ་བུ་གི་ཐུགས་ཀྱི་བརྩེ་བ་འདི་ཤུགས་ཆེ་དྲགས་པའི་དབང་གིས་གཞན་ལུ་ཕན་པ་ཅན་མནར་མེད་ཀྱི་གནས་སུ་འཇུག་པ་ལུ་ཡང་མཚོ་ལ་ངང་པ་འཇུག་པ་ལྟ་བུའི་སྤྲོ་བ་ཡོདཔ་མ་ཚད། སངས་རྒྱས་བཅོམ་ལྡན་འདས་ཀྱིས་དབུ་སྦྱིན་པ་བཏང་བའི་སྐབས་སུ་སངས་རྒྱས་བཅོམ་ལྡན་འདས་རང་གི་དབུ་བདེན་པར་གྲུབ་པ། ཕ་རོལ་ཏུ་ལེན་མི་བདེན་པར་གྲུབ་པ། དེ་གི་ཚོར་བ་བདེན་གྲུབ་ཨ་འཐས་ཏག་ཏག་ཏིག་ཏིག་གི་ཐོག་ལས་བཏངམ་མེན་པས། སངས་རྒྱས་བཅོམ་ལྡན་འདས་ཀྱིས་འདི་ཐམས་ཅད་རྨི་ལམ་ལྟ་བུ་སྒྱུ་མ་ལྟ་བུ། མཐར་ཐུག་ཆོས་ཐམས་ཅད་ནམ་མཁའ་དང་འདྲ་བར་རྟོགས་ཏེ་སེམས་ཅན་གྱི་དོན་ལུ་ཀུན་རྫོབ་ཙམ་དུ་བཏངམ་ཨིན་པས། འདི་ལུ་བཏང་མ་ཚུགས་པས་ར་མི་སྲིད། བདེན་ཟེར་དེ་ལུ་ཏེ་ཡིད་ཆེས་བསྐྱེད་དགོ་ཟེར་སླབ་ནི་ཨིན། སངས་རྒྱས་ཀྱིས་འདི་ལྟ་བུ་གི་དཀའ་བ་འདི་སྤྱད་དེ་གིས་རྒྱུ་བསྒྲུབས་ཞིནམ་ད་སངས་རྒྱས་ཟེར་བའི་སྐབས་སུ་སངས་ག་དེ་སྦེ་རྒྱས་སྨོ་ཟེར་བ་ཅིན་སངས་རྒྱས་རྒྱུ་ངོ་མ་འདི་ཉོན་མོངས་པའི་སྒྲིབ་པ་དང་ཤེས་བྱའི་སྒྲིབ་པ་སྒྲིབ་གཉིས་བག་ཆགས་དང་བཅས་པ་ཐམས་ཅད་བྱང་ཞིང་དག་སྟེ་ཇི་ལྟ་བ་དང་ཇི་སྙེད་པ་ཡེ་ཤེས་འདི་རྒྱས་ཏེ་སངས་རྒྱསཔ་ཨིན། དཔེ་བཞག་པ་ཅིན་ད་ལྟོ་ང་བཅས་ར་གི་ནམ་མཁའ་ལུ་ཕྱི་རུ་གི་གནག་དུང་གི་མུན་པ་འདི་སངས། ནམ་ལངས་ཏེ་ཉིམ་ཤར་དོ་བཟུམ་སྦེ། འདི་སངས་རྒྱས་པའི་སྐབས་སུ་སངས་རྒྱས་ཟིན་པའི་གི་ངོ་ན་ལུ་སེམས་ཅན་རྩ་ལས་ར་མེད། སེམས་ཅན་ཟེར་མི་ཚུ་ག་ར་འཁྲུལ་པ་འབད་ནི་འདི་གིས་འཁྲུལ་པ་འདི་དག་ཚར་བའི་སྒོ་ལས་སེམས་ཅན་ཚུ་ཡང་སངས་རྒྱས་ཀྱི་རང་བཞིན་དུ་ངོ་འཕྲོད་འགྱོཝ་ད་སེམས་ཅན་ཐམས་ཅད་སངས་མ་རྒྱས་ཀྱི་བར་དུ་ང་སངས་མི་རྒྱ་ཟེར་མི་གི་དམ་བཅའ་འདི་གྲུབ་ཚརཝ་ཨིན། ཨ་ནི་འབདཝ་ད་འདི་སངས་རྒྱས་ཆོས་ཀྱི་སྐུ་ལུ་སངས་རྒྱས་ཚར་དོ་ད་ང་བཅས་སེམས་ཅན་ཆ་ཁྱབ་ནཱ་ལུས་ཏེ་ཡོད་མི་འདི་སངས་རྒྱས་ཀྱིས་བཀོ་བཞག་བཞགཔ་མེན་པར་འདི་ང་བཅས་ར་མེད་བཞིན་དུ་འཁྲུལ་པའི་དབང་གིས་དཔེར་ན་ཁྱིམ་གཅིག་ནང་ལུ་མི་10་ཐམ་པ་ཡོད། མི་གཅིག་འདི་གཉིད་སད་དེ་གིས་ཁོ་གཉིད་ལམ་མ་མཐོང་པ་ཅིན་ཨ་ནི་ཆ་རོགས་ཆ་ཁྱབ་འདི་གཉིད་མ་སད་ལས་བརྟེན་ཏེ་གིས་ཁོ་གི་གཉིད་ལམ་འདི་ནང་ལུ་འཁྲུལ་པ་འདི་དེ་སྦེ་ར་མྱོང་སྡོད་དོ་བཟུམ་སྦེ་ད་ཨ་ནི་ཨིན། དེ་འབད་ནི་འདི་གིས་ད་ཨ་ནི་གཉིད་མ་སད་མི་ཚུ་གི་དོན་ལུ་ད་རུང་གཉིད་སད་མི་འདི་གིས་ཁོང་གི་གཉིད་ལམ་ནང་གི་སྡུག་བསྔལ་འདི་བཅབ་ནི་གི་ཆེད་དུ་ལུ་ད་རུང་ཡང་འདི་ནང་ལུ་སྤྲུལ་པ་ཅིག་སྤྲུལ་ཏེ་གིས་སྟོན་དོ་བཟུམ་སྦེ་སངས་རྒྱས་འདི་གིས་ད་ལྟོ་ང་བཅས་ར་འགྲོ་བ་རིགས་དྲུག་གི་སེམས་ཅན་ཐམས་ཅད་ཀྱི་དོན་མཛད་པའི་ཆེད་དུ་སངས་རྒྱས་ཆོས་ཀྱི་སྐུ་འདི་ང་བཅས་ར་གིས་མཇལ་མི་ཚུགས། གཞན་དོན་གཟུགས་ཀྱི་སྐུ། གཞན་དོན་གཟུགས་ཀྱི་སྐུ་སྤྲུལཝ་ད་ཏེ་ལོངས་སྤྱོད་རྫོགས་པའི་སྐུ། ལོངས་སྤྱོད་རྫོགས་པའི་སྐུ་འདི་དག་པའི་ཞིང་ཁམས། དག་པའི་ཞིང་ཁམས་ལུ་གནས་མི་གི་འདི་མ་གཏོགས་མཇལ་མི་ཚུགས། ད་ལྟོ་ང་བཅས་ར་གིས་དག་པའི་ཞིང་ཁམས་འདི་ཡང་སྐྱེ་མི་ཚུགས། འདི་ནང་གི་དེ་ལས་ལོངས་སྤྱོད་རྫོགས་པའི་སྐུ་དང་འདི་ཚུ་ཡང་མཇལ་མི་ཚུགས། འདི་མཇལ་མ་ཚུགསཔ་ལས་བརྟེན་ཏེ་ད་ལྟོ་ང་བཅས་ར་གིས་སེམས་ཅན་འདི་འདུལ་བའི་ཆེད་